Kuzompo and welcome to season 4 of Queer Talks. I am Namgay Zam. Queer Talks is brought to you by the Canada Embassy in Bhutan. Today, I am having a conversation with somebody I've known for a very long time, in fact, from my BBS days. Her name is Tsechu Wangmo Dorji. She is among the first trans women in Bhutan to, like a trailblazer actually, to be employed at a corporation like the BBS. སྨོ། ཁྱོད་ཕར་ཀེན་ཊིན་ནང་ལཱ་འབད་འབད་དོ་ཡོད་མེན་ན་ཅེར་དུ་ག། ང་ཞའི་དང་པ་ཕར་ཆ་ཅི་སྨོ། ཏེ་ཁྱོད་ཕར་གྱི་ལཱ་འདི་ག་དེ་སྦེ་ཐོབ་ཅི་ཧེ་མ། How did you join ཨ་ནཱ་BBS ནང་ལཱ་འབད་ནི་ཀེན་ཊིན་ནང་ལཱ་ཚུད་ནི་ཟེར་ག་དེ་ཚུད་ཅི་ལགས་ཡ་ལོ། དང་པ་ར་ནཱ་གི་ལན་མ་ཞུ་ལས་ར་གཟིགས་པ་བདེ་ལེགས་ཟེར་ཞུ་ནི་ལགས་ག་ར་ལུ། དེ་ལས་འདི་ད་ཅི་ག་ལུ་མ་པ་ར་ཀེན་ཊིན་ནང་ལཱ་ག་ཅི་ལོ་བྱིན་ཏེ་ང་ར་གི་མི་འབད་ནི་དེ་གིས་ང་ར་གི་སྤུན་ཆ་ཕོག་ནི་དེ་གིས་མོ་གིས་ལཱ་འབད་གནང་ཟེར་སླབ་སྟེ་ལགས། ཏེ་ཨ་ནི་འབད་ནི་གིས་མོ་ད་ཅི་ག་ལཱ་འབད་གནང་ཟླཝ་གཉིས་གསུམ་ད་ཅིག་འབད་གནང་དེ་ག་ནི་ང་ལཱ་ཡང་མེད་ལགས། ཏེ་ཨ་ནཱ་ལས་ཡར་ལཱ་འབད་དེ་འབད་དེ་ལས་ལོ་གཅིག་དང་གམ་ཅིག་ནི་ཚུན་ཚོད་འབད་ཡི་ཟེར་ཞུ་ནི་ལགས། ཀེན་ཊིན་ནང་། ཨ་ནི་གོ་ཁྱོད་BBS ནང་གནམ་མེད་ས་མེད་པོ་པུ་ལར་སྦེ་སྡོད་པས་ཏེ་སྨོ། Everybody used to like you. You had some good days. But ཨ་ནི་BBS ནང་ལཱ་འབད་འབད་སྡོདཔ་ད, did you ever encounter any challenges being a trans woman? ཨ་ནི་སྦེ་ལཱ་འབད་སྡོདཔ་ད་ལུ་པོརོབ་ལེམ་ཚུ་ཐོན་ག་ཁྱོད་ལུ་ཨ་ནི་བཟུམ་སྦེ། པོརོབ་ལེམ་འདི་ཚུ་ག་ནི་ཡང་མ་ཐོན་ལགས། ག་ཅི་སྨོ་ཟེར་བ་ཅིན་འདི་དེ་ག་འདི་ཁོང་གིས་ང་ཨ་ནི་བཟུམ་ཨིན་ཟེར་མི་ཤེས་པས་ལགས། མངམ་གིས་ར་སི་ཊཱཕ་ཡ་BBS གི་སི་ཊཱཕ་འདི་ཚུ་གིས་ལགས། ང་འགོ་དང་པ་ཡར་འབད་ནི་འདི་ཨ་ནི་བཟུམ་ཨིན་ཟེར་མི་ཤེས་པས་ལགས། དེ་ལས་ཨ་ནི་བཟུམ་ལ་ལུ་ཅིག་གིས་ཨ་ནི་ག་ཅི་ལོ་མ་པ་ཧ་གོ་ནི་འདི་གོ་ནུག་ལགས། དེ་འབདཝ་ད་ཁོང་གིས་འདི་གདོང་ཁར་མི་སླབ་པས་ལགས། དེ་ལས་ག་ཅི་ལོ་ཨ་ནི་ལ་ལུ་ཅིག་གིས་འདི་ཨ་ནི་ང་ར་གི་ཀེན་ཊིན་འདི་སྦྱིན་ད་ལུ་སླབ་ནུག་ལགས། ཨ་ནི་ཁྱོད་སི་ཊཱཕ་འདི་ག་ཅི་སྨོ་བུ་ཨིན་ན་བུམོ་ཨིན་ན་ཟེར་སླབ་ནུག་ལགས་ལ་ལུ་ཅིག་གིས་འདི། དེ་ལས་མོ་གིས་འདི་ཕྲང་སྦེ་ཞུ་སྦྱིན་བདག་འདི་གིས་ཕྲང་སླབ་ནུག་ལགས། བུཚ་གི་བུམོ་བཟོ་བཟོཝ་ཨིན་ཟེར། དེ་ལ་ལུ་ཅིག་ཨ་ནི་སླབ་ནུག་ལགས། དེ་ལས་ཨ་ནི་འབདཝ་ད་ལུ་ལ་ལུ་ཅིག་རོགས་ཡར་གྱི་མི་འདི་ཚུ་གིས་ཧ་གོ་ནུག་ལགས་མངམ་གིས་ར། སོ་ཁྱོད་ལུ་ཨ་ནི་བཟུམ་སྦེ་ཨ་ནི་བཟུམ་མ་པོརོབ་ལེམ་ཌིས་ཀྲི་མི་ནེ་ཤཱན་མ་ཐོན་ལགས་སྨོ་ཡ་ལགས། ཏེ་ཁྱོད་ཧེ་མ་ག་དེ་སྦེ་ཤེས་ཅི་ཁྱོད་ཨ་ནི་བཟུམ་སྦེ་ཊཱནསི་ཝུ་མེན་ཨིན་མས་སླབ་སྦེ། ཏེ་ཁྱོད་ཅེར་ཡོད་ག་མེད་མ་ཤེས། ཁྱོད་ཀྱི་ཧེ་མ་ཀི་ལཱསི་མེཊ་ཅིག་ང་བཅས་ཡར་BBS ལཱ་འབད་དེ་ཡོདཔ་ཏེ། ཏེ་ཁོ་སླབ་ད་ཅེར་དོ་ག་ང་བཅས་ཧེ་མ་སི་ཀུལ་ནང་ལུ་གཅིག་ཁར་ཨིན་ཟེར་སླབ་སྦེ་ད་ང་ཁོ་མིང་བརྗེད་སོང་ཁྱོད་གཅིག་ཁར་ལུ་སླབ་མི་འདི། ཨིན་ཊརན་སྦེ་འོང་མི་ན་ག་ཅི་འོང་སྦེ་ཨ་ནི་གོ་ཁྱོད་ཨ་ནི་གོ་ཏེ་སི་ཀུལ་ནང་སྡོདཔ་ད་ཏེ་གོ་གྱོན་སྦེ་སྡོད་འོང་ལོ་པ་ཏེ། དེ་ལས་ཉ་འོ་ཤི་ལས་ཨ་ནི་གོ་ལུ་ཏེ་ཁྱོད་ཊཱན་སི་ཤཱན་འབད་སོང་པ་ཏེ་ཨ་ནི་གོ་ལུ་ཏེ་ཁྱོད་ཊཱནསི་ཝུ་མེན་ཨིན་མེན་པ་ཏེ་སྨོ། ཏེ་how was that journey ཙན་ཅོ་ལའིཀ་ཁྱོད་ཧེ་མ་ཨ་ནི་སྦེ་ཊཱནསི་ཝུ་མེན་ཨིན་ཟེར་ག་དེ་སྦེ་ཧ་གོ་ཡི། དེ་ལས་ག་དེ་སྦེ་ཅེནཇ་འབད་ཡི་ཁྱོད། ཧེ་མ་སི་ཀུལ་ག་ཅི་ལོ་དཔེ་ཆ་ལྟ་བའི་སྒང་འདི་ང་གོ་གྱོན་སྦེ་ར་འགྱོ་ཡི་ལགས། ཀི་ལཱསི་8ཚུན་ཚོད་མ་བལྟ་སྨོ་ལགས། ཏེ་8ཚུན་ཚོད་ར་ང་གོ་ར་གྱོན་སྦེ་ར་འགྱོ་ཡི་ལགས། ཏེ་ཨ་ནཱ་ལས་མ་པ་འདི་རྣམ་འགྱུར་འདི་ཚུ་འདི་དང་དེ་ལས་ཆ་རོགས་འདི་ཚུ་འདི་ག་ར་བུམོ་ཨིན་ལགས་ང་གི། བུམོ་དང་གཅིག་ཁར་ར་འདི་དེ་ལས་གཞན་མི་ཕུཊ་བོལ་ཨ་ནི་ད་ང་བཅས་སི་ཀུལ་ནང་ལུ་ག་ཅི་གུ་ཅིག་བཅའ་མར་གཏོགས་ནི་འདུག་པ་ལགས། ཏེ་ཨ་ནཱ་ལུ་ཕུཊ་བོལ་ལོ་བཱསི་ཀེཊ་བོལ་ལོ་ཨ་ནི་བཅའ་མར་མི་གཏོགས་ལགས་ང་གིས། ཞབས་བྲོ་རྐྱབ་ནི་ལོ་དེ་ལས་ཨ་ནི་བཟུམ་ཨ་ནི་ཀི་ལི་ནིང་ལོ་ཨ་ནི་འདི་ཚུ་ནང་བཅའ་མར་གཏོགས་ལགས་ང་གིས། དེ་ལས་ང་ར་གི་ཊི་ཅར་འདི་ཚུ་གིས་སླབ་འོང་ལགས། ག་ཅི་ལོ་ང་བཅས་ད་ཨ་ནི་ཧའུསི་ཧའུསི་སྦེ་ཡོད་པ་ལགས་ང་བཅས། ཧའུསི་ཨ་ནི་ག་ཅི་ལོ་ང་ཧའུསི་སྦེ་འབདཝ་ད་ལུ་ཧའུསི་ཧའུསི་སྦེ་ཕུཊ་བོལ་རྐྱབ་དགོ་ལགས། བཱསི་ཀེཊ་བོལ་རྐྱབ་དགོ་ལགས། ང་བཅའ་མར་གཏོགས་ནི་མེད་ལགས་ཨ་ནཱ་ལུ། ཏེ་ཞབས་བྲོ་ནང་རྐྱངམ་ཅིག་བཅའ་མར་གཏོགས་ལགས། དེ་འབདཝ་ང་གི་ཨ་ནི་ག་ཅི་ལོ་ཧའུསི་ཀོ་ཨོར་ཌི་ནེ་ཊར་འདི་ཚུ་གིས་ལགས། ག་ཅི་ལོ་ཧ་གོ་ནུག་ལགས་ཁོང་གིས། ང་ཨ་ནི་བཟུམ་ཨིན་མས་ཟེར་ཧ་གོ་སྦེ་དེ་ལས་ཁོང་གིས་ང་ལུ་བཅའ་མར་གཏོགས་མི་བཅུག་ལགས། ཏེ་ཞབས་བྲོ་ནང་འབད་ནི་ཨིན་ཅི་མིན་ཅི་ང་བཅའ་མར་གཏོགས་བཅུག་ལགས། དེ་ལས་ཞབས་བྲོ་ནང་འདི་ཨིན་ཅི་མིན་ཅི་ང་ར་བཅའ་མར་གཏོགས་བཅུག། ཞབས་བྲོ་ཡང་ང་ར་ང་ལུ་ར་བསྟན་བཅུག་ལགས་ཁོང་གིས། འདི་ག་འདི་2007ཨིན་ན་8ཨིན་ན་ཅིག་འདི་ལགས་ཨ་ནི་ག་འདི། ཨ་ནི་ག་འདི་ང་ཀི་ལཱསི་8ནང་སྡོདཔ་ད་ལུ་ད་ཨ་ནི་ག་འདི་དེ་ལས་ཞབས་བྲོ་ག་ཅི་ལོ་ང་བཅས་ཧའུསི་གི་ཨ་ནི་ང་བཅས་ཧའུསི་ཨ་ནི་ཨེཊ་གུ་རུཔ་ཡོད་པ་ལགས། ང་བཅས་ཧའུསི་ཌ་མི་འཁོར་ལོ་ཟེར་ཡོད་པ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཧའུསི་འདི་ཨ་ནི་ཁོང་གིས་ག་ར་ལུ་ཕྱདཔ་ད་ཞབས་བྲོ་སྟོན་མི་ཡང་ང་ར་འབད། ཨ་ནི་འབད་ནི་གིས་དེ་ལས་ཧའུསི་ནང་ལས་ཕརསཊ་ང་ཐོབ། ང་བཅས་ཧའུསི་ཐོབ་པས། དེ་ལས་ཨའུ་ཊ་ག་ཅི་གཞན་མི་སི་ཀུལ་ནང་ཡང་ཞབས་བྲོ་རྐྱབ་ནི་གི་བཅའ་མར་གཏོགས་པས། ཨ་ནི་གསོལ་རས་མངམ་ཐོབ་ཅི་ཞུ་ནི་ལགས། བཀྲ་ཤིས་བདེ་ལེགས། ད་ལྟོ་སྤྲོ་བ་ཡོད་ག་ཁྱོད་ཞབས་བྲོ་རྐྱབ་ནི། ད་ལྟོ་སྤྲོ་བ་ཡོད་ལགས། ཞབས་བྲོ་རྐྱབ་ནི་ཡང་ཞབས་བྲོ་འཐེན་ནི་ནང་ལུ་སྤྲོ་བ་ཡོད་ཁྱོད། རྐྱབ་ནི་ནང་སྤྲོ་བ་ཡོད་ལགས། འཐེན་ནི་འདི་སྐད་ར་མེད་ལགས། ཊའི་འབད་དགོ་པ་ཏེ་པོརོབ་ལེམ་མེད། ཀ་ར་ཡོ་ཀེ་འདི་ཚུ་འདི་ཏེ་འཐེན་དོ་འོང་པ་ཏེ་མེན་ཡ། That's very nice to hear that ཁྱོད་ཀྱིས་ཌཱནསི་འབད་ནི་ཞབས་བྲོ་རྐྱབ་ནི་ལུ་སྤྲོ་བ་ཡོད་ཨ་ནི་བཟུམ་སྦེ་ཟེར་སླབ་པས། It's so nice to see you happy and smiling. བཙན་བྱོལ་ང་བཅས་BBS ནང་ལུ་ཐོན་འགྱོ། ང་ར་ཐོན་འགྱོ། ཁྱོད་ར་ཐོན་འགྱོ་འབད་འབད་ཨ་ནི་གི་ཤུལ་ལས་ཏེ་ཁྱོད་ག་ཅི་འབད་ཡི་ཏེ། ལཱ་སོ་སོ་འབད་ག་ཏེ། ལཱ་སོ་སོ་ཟེར་རུང་ཨ་ནི་ག་ཅི་ལོ་ལགས། ཆུ་བ་ཆུ་ནིང་ཇུསི་བར་ལགས། ཨ་ནཱ་འབད་ལགས། ཨ་ནཱ་འབད་ཨ་ནཱ་ལུ་ལོ་གཅིག་དང་ལོ་གཅིག་ལྷགཔ་ཅིག་འབད་ལགས། ཨ་ནཱ་ལུ་ཨ་ནི་ནིང་ཇུསི་བཟོ་མི་སྦེ། ཨ་ནཱ་ ཨ་ནཱ་ལུ་སྡོད་ལགས་ཧ་ལམ་ཅིག་ལཱ་འབད་སྦེ། དེ་ལས་ཨ་ནཱ་ལས་གནམ་མེད་ས་མེད་ཨ་ནི་ལཱ་ག་ཅི་ཊེ་ནིང་བཟུམ་ཅིག་ལགས། ཊེ་ནིང་བཟུམ་སྦེ་ཇུསི་ང་བཅས་ར་གི་ཨ་ནི་ཀེ་མི་ཀཱལ་ག་ནི་མེདཔ་སྦེ་ཇུསི་ཨ་ནི་བཟོ་ནི་ཨིན་པས་ལགས། ཨ་ནི་བཟོ་སྦེ་དེ་ལས་ཨ་ནི་ཨ་ནཱ་ལུ་དེ་ལས་ཨ་ནཱ་ལོ་གཅིག་དང་ཟླཝ་གཉིས་ནང་ཅིག་སྡོད་ལགས། ཏེ་ཨ་ནཱ་སྡོད་སྦེ་དེ་ལས་ཨ་ནཱ་ལས་ཐོན་སྦེ་དེ་ལས་ཕར་དབང་འདུས་འགྱོ་ཡི་ལགས། དབང་འདུས་ཨ་ནི་ཧོ་ཊེལ་ཅིག་ནང་ལཱ་འབད་དེ་ལགས། ཨ་ནཱ་ལུ་དེ་ལས་ལཱ་འབད་དེ་སྦེ་དེ་ལས་ང་ར་གཟུགས་ཀྱི་ཅིག་མ་བདེ་གཟུགས་མ་བདེ་དེ་ལས་ལོག་སྟེ་ནཱ་ཐིམ་ཕུག་འོང་ཡི་ལགས་ང་། དེ་ལས་ནཱ་ལྷོད་ཞིནམ་ལས་དེ་ལས་ང་ར་སར་བིསི་ཅིག་ཨ་ནི་ག་ཅི་ལོ་ང་བཅས་ར་གི་ཨ་ནི་ག་ཅི་ལོ་ལགས་ང་བཅས་ར་གི་ཨ་ནི་ང་བཅས་ར་གི་སྐོར་ལས་ཨ་ནི་ལོ་སི་ཀུལ་ནང་ལས་ཕར་ཨེ་ཌ་ཝོ་ཀེ་སི་འགྱོ་ཡི་ལགས། ང་བཅས་ར་གི་ཨ་ནི་སྨོ་ལགས། ད་རེས་ནངས་པ་ཨ་ནི་ང་བཅས་བཟུམ་སྦེ་འཐོན་དེས་པ་ལགས། ད་རུང་མངམ་མངམ་སྦེ་འཐོན་དེས་པ་ལགས། ཨ་ནི་སྐོར་ལས་དེ་ལས་སར་ཝེ་ནང་འགྱོ་ཡི་ལགས། བུམ་ཐང་ལུ་བུམ་ཐང་ལུ་སར་ཝེ་འགྱོ་དེ་ལས་བུམ་ཐང་ལས་ལོག་བུམ་ཐང་ལུ་སར་ཝེ་འགྱོ་སྦེ་ཏེ་སི་ཀུལ་ནང་ལས་ཕར་དེ་ལས་ཀའུན་སིལ་རེ་བྱིན་དེ་ལས་ཨེ་ཌ་ཝོ་ཀེ་སི་རེ་བྱིན་སྦེ་ཏེ་ལོག་འོང་ཞིནམ་ལས་དེ་ལས་ཨ་ནཱ་ལས་ང་ར་ཡང་གཟུགས་ཅིག་མ་བདེ་ཏེ་ཨ་ནཱ་ལས་ཌའི་རེཀཊ་དེ་ལས་རྐངམ་གུ་རྐྱབ། དེ་ལས་ཨ་ནཱ་ལས་རྐངམ་ཡང་སྤར་མ་ཐེག་ལགཔ་ཡང་སྤར་མ་ཐེག་པར་དེ་ལས་ཨ་ནི་བཟུམ་ཡར་སོ་ཡི་ཟེར་ཞུ་ནི་ལགས། མ་པ་ལཱ་འདི་ཁྱོད་ཀྱིས་རྩ་འགེངས་སྦེ་ཧ་ལམ་ཅིག་འབད་ནུག་པ་ཏེ་སྨོ། ཏེ་སར་བིསི་ཨིན་ཌསི་ཊི་ནང་དེ་ལས་མ་འདྲཝ་འབད་ནུག། ཨེཌ་ཝོ་ཀེ་སི་རང་གི་ཨོན་ཀོ་མིའུ་ནི་ཊི་གི་ནང་ལས་ཏེ་ཨ་ནི་ལི་ཌར་བཟུམ་སྦེ་ཐོན་འོང་སྦེ་དེ་ལས་ཨེཌ་ཝོ་ཀེ་སི་གི་པྲོ་གརཱམ་སོ་སོ་ལེ་ཤ་འབད་ནུག་པ་ཏེ། དེ་ལས་ང་གིས་དེ་ལས་ང་བཅས་གཉིས་ཏེ་འབྲེལ་བ་མེད་པར་ཧ་ལམ་ཅིག་ཡར་སོ་ཡི་པ་ཏེ་སྨོ། མཐོང་ཡང་མ་མཐོང་། དེ་ལས་ང་ངེའི་ཆ་རོགས་འདི་ཚུ་དྲིས་ད་ང་བཅས་ར་གི་ཁུ་ཡ་ཆ་རོགས་འདི་ཚུ་དྲིས་ད་ད་སླབ་སྟེ་ཡ་བཙན་བྱོལ་ཨ་ཙི་མ་བདེ་བ་ཡོད་ད་རེས་ནངས་པ་ཟེར་སླབ་སྦེ། ཏེ་ཁྱོད་ཀྱི་པོརོབ་ལེམ་ཅིག་ཐོན་ནུག་པ། མ་པ་ཁྱོད་ར་ཡང་གནམ་མེད་ས་མེད་སེམས་ཤི་སྦེ་སྡོད་ནུག་ཨ་ནི་གོང་འདི། ཏེ་ཨལ་ཀོ་ཧོ་ལི་ཛིམ་གྱི་པོརོབ་ལེམ་ཐོན་ནུག་པ་ཏེ་སྨོ་ཁྱོད། Do you want to share, like, ག་དེ་སྦེ, why did you start drinking alcohol? Problems ག་ཅི་ཕེསི་འབད་ཅི? Was it in a relationship, because of relationships? ག་དེ་སྨོ། ད་རི་ལེ་ཤཱན་ཤིཔ་ཟེར་རུང་ཡང་ད་པོརོབ་ལེམ་ཟེར་རུང་ཡང་ད་རི་ལེ་ཤཱན་ནང་ཨ་ཙི་འགྱོ་དོ་འོང་ནི་མས་སྨོ་ལགས། དེ་ལས་ཕེ་མི་ལི་གི་པོརོབ་ལེམ་ཨ་ཙི་འགྱོ་དོ་འོང་ནི་མས། དེ་ལས་ཅིག་འདི་ག་ཅི་སྨོ་ཟེར་བ་ཅིན་སྨོ་ལགས། དེ་ལས་ག་ཏེ་གུ་ཏེ་འགྱོ་ག་ཏེ་གུ་ཏེ་ཕམ་བཀོ་བཞག་ཕམ་སྤུན་ཆ་བཀོ་བཞག་ལཱ་སོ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 ་འཚོལ་ཐག་རིང་ས་ལས་ཕར་ལཱ་སོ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 ་འཚོལ་སྦེ་ད་སླབ་མི་མེད། དེ་ལས་ཉན་མི་མེད་འབད་ནི་འདི་གིས་ཆང་ཨ་ཙི་རེ་ཤུགས་ཐོན་མས་ལགས། ཤུགས་ཐོན་དོ་འོང་ནི་མས་ཟེར་མནོཝ་མས་ལགས། ང་གིས་གཅིག་ལས་འབད་གཅིག་ལས་འབད་ནི་འདི་ད་རི་ལེ་ཤཱན་བཟུམ་ཅིག་འགྱོཝ་མས་ལགས། ག་ཅི་སྨོ་ཟེར་བ་ཅིན་སྨོ་ལགས། ད་ཨེག་ཛེམ་དཔེ་འབད་བ་ཅིན་ད་བུཚ་ཅིག་གིས་ད་རང་བཟུམ་ཅིག་ལུ་ད་དགའ་མི་རང་བཟུམ་ཅིག་ལུ་མ་པ་ཚེ་གཅིག་ལས་གཅིག་སྦེ་གཉེན་རྐྱབ་སྦེ་སྡོད་མི་འདི་མི་འོང་ལགས། ག་ཅི་སྨོ་ཟེར་བ་ཅིན་ང་བཅས་བཟུམ་མའི་མི་སྨོ་ལགས། བུ་གཞི་ཐོན་ནི་མེད་སྨོ་ལགས། བུ་གཞི་ཐོན་ནི་མེད། དེ་ལས་ག་ཅི་འབད་ནི་མེད་སྨོ་ལགས། དེ་ལས་ཁོང་འདི་ཚུ་གིས་འདི་ད་ཨོའི་ཨ་ནི་ད་ནངས་པ་ཨ་ལུ་འདི་ཚུ་འདུག་ལགས་མངམ་ར། ཨ་ནི་འདི་ཨ་ནི་བཟུམ་འདུག་མས། ཏི་རུ་འདུག་མས་ཟེར། ཨ་ནི་བཟུམ་འདུག་མས་ཟེར། དེ་ལས་ཏི་རུ་ལུ་བལྟ་སྟེ་དགའ་མི་ཡང་འདུག་ལགས་ལ་ལུ་ཅིག་འདི། ཏི་རུ་ལུ་བལྟ་སྟེ་རྟིང་བདའ་སྟེ་འོང་མི་ཡང་འདུག་ལ་ལུ་ཅིག་འདི། དེ་ལས་ང་བཅས་མ་པ་ང་བཅས་ཀྱི་མེམ་བརསི་འདི་ཚུ་ནང་ལས་འདི་མངམ་ར་ཨ་ནི་བཟུམ་འདུག་ལགས། ཨ་ནི་བཟུམ་ཆེ་ལགས། ག་ཅི་སྨོ་ཟེར་བ་ཅིན་ལཱ་ང་བཅས་ར་གིས་ལཱ་རྩ་འགེངས་འབད་དེ་ལས་བུཚ་ལཱ་མེད་མི་འདི་ཚུ་གིས་ང་བཅས་ལས་ར་བཟའ་ང་བཅས་ལས་ར་ཨ་ནི་ལེན་ཨ་ནི་འབད་མི་ཡང་འཇགས་སེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ལས་ཅིག་འདི་ཨ་ནཱ་ལས་ར་ད་ང་བཅས་ཀྱིས་ད་ཁོང་གིས་ཨིན་ར་ཨིནམ་འདྲས་ང་བཅས་ལུ་དགའཝ་འདྲས་མནོ་ང་བཅས་སེམས་དགའ། ང་བཅས་ཀྱིས་འདི་ད་ཉིནམ་གཅིག་ལཱ་འབད་ཉིནམ་གཅིག་དཀའཝ་སྤྱད་སྦེ་སྒྲུབ་སྒྲུབ་ཀྱི་དེ་ལས་ཨ་ནི་ཡང་ཁོང་ལུ་བྱིན་སྨོ་ལགས། ཁོང་ལུ་ཡང་བྱིན་བགོ་བཤའ་བྱིན། དེ་ལས་ཨ་ནི་འབདཝ་ད་ལུ་སྨོ་ལགས། དེ་ལས་ཁོང་གིས་ད་ཁོང་ར་གི་ཐོབ་ཁོང་ར་གི་དགོཔ་ཐོབ་ཞིནམ་ལས་དེ་ལས་ཁོང་གིས་ང་བཅས་ལུ་བལྟ་ཡང་མ་བཏུབ་པའི་བལྟ་ཡང་མ་བཏུབ། དེ་ལས་ཁོང་གིས་ང་བཅས་ལུ་ཨ་ནི་སྦོ་ལོགས་ཁར་ཡང་འོང་མ་བཏུབ། དེ་ལས་སེམས་ཤི་ཨ་ནཱ་ལས་ཆང་དང་སྣུམ་ཟེར་ཤུགས་ཐོན་མས་ཟེར་རེ་ཨ་ནི་ཤུགས་ཐོན་ཏེ་འོང་མི་འོང་ནི་གི་རེ་བ་ཡང་ཨ་ནི་འདུག་ཟེར་ཞུ་ནི། ཏེ་ང་བཅས་ཀྱི་ཐད་ཁར་ཡང་མ་པ་ཏེ་སླབ་ཡང་མི་ཤེས་སྨོ་ལགས། ཨིན་ཅི་ཨིན་ཡང་ཨིན་འོང་དོ། ཨིན་ཅི་མེན་ཡང་མེན་འོང་དོ་སྨོ་ལགས། ཨ་ནི་ཅིག་ཨིན་ལགས་ང་གིས་འདི། ཏེ་ཁྱོད་ར་གིས་འབད་བ་ཅིན་འདི་ it's not ལེགས་ཤོམ་མེན་སྨོ། ཏེ་ཨ་ནི་བི་ཊེ་ཡལ་བཟུམ་མེན་སྨོ་ཏེ་སྨོ། ཧེ་མ་ལས་ཤོབ་རྐྱབ་སྦེ་སྦེ་དགའ་དོ་བཟུམ་སྦེ་སྦེ་དེ་ལས་ཏི་རུ་བཏང་འོང་ཨ་ནི་བཟུམ་སྦེ་འབདཝ་ད་ལུ། But I understand ག་ཅི་ལོ་ཅིན་སོ་སོ་ཊེན་སི་ཝུ་མེན་འདི་ཚུ་ཁར་བློ་སླབ་ཨ་ནི་བཟུམ་འབདཝ་ད་ལུ་ཚེ་རིང་གིས་ང་བཅས་ཀྱི་ཨིན་ཊར་བིའུ་ནང་བཤད་འབད་དོ་པ། Like as a trans woman གནམ་མེད་ས་མེད་ལཱ་ཁག་འདུག true love find འབད་ནི་གི་ཟེར་མེན་པ་ཏེ། ཏེ་མོ་ར་ཡང་གནམ་མེད་ས་མེད་སེམས་ཕམ་ནུག་སྨོ། ཏེ་མ་པ་ཁྱོད་ར་གི་ཨེགསི་པི་རི་ཡེནསི་འདི་ལ་ལུ་ལེགས་ཤོམ་སྦེ་སྡོད་ནུག་ལ་ལུ་ལེགས་ཤོམ་སྦེ་མིན་ནུག་པ་ཏེ་མ་ཏེ། ཏེ་ཁྱོད་ར་ག་དེ་སྦེ་ད་ཁྱོད་ར་ཕམ་ཅིག་ཁར་སྡོདཔ་སྨོ་ཏེ་སྨོ་ནཱ་ཐིམ་ཕུག་ལུ། ཨ་ནི་སྦེ་ཕམ་གྱིས་ད་སླབ་བྱ་ཅིན་ཨ་ནི་སྦེ་ཁྱོད་ར་ཨ་ཙི་སྒྲིང་སྒྲིང་ཕིལ་འབདཝ་མས་ག། ད་ཧེ་མ་གི་ཨེགསི་པི་རི་ཡེནསི་དང་ཕྱདཔ་ད་ལུ་ག་དེ་ཕིལ་འབདཝ་མས་ད་ཏེ། ད་ཕམ་འདི་ད་རིས་ནངས་པ་འདི་ག་ཅི་སྨོ་ཟེར་བ་ཅིན་ད་ཕམ་དང་གཅིག་ཁར་ར་སྡོད་དོ་སྨོ་ལགས། ད་ང་ར་ཡང་གཟུགས་ཅིག་མ་བདེ་དེ་ལས་ཨ་ནི་བཟུམ་ཅིག་སྦེ་དེ་ལས་ཕམ་དང་གཅིག་ཁར་ར་སྡོད་སྦེ་ཏེ་ཕམ་འདི་ཚུ་གིས་ཏེ་ད་སླབ་སྦེ་སླབ་མེན་ན། ད་ ག་ཅི་ལོ་ཁྱོད་འགྱོ་འགྱོ་བ་དྲག་བཅུག། མ་པ་ཏེ་ཕམ་ལུ་ཡང་མ་པ་ཕམ་ལུ་ཡང་ཨ་ཙི་ཙི་ག་ཅི་ལོ་ལཱ་འབད་མ་ཚུགས། ང་ར་གི་ཨ་ནི་གཟུགས་སྐྱོ་རུང་མིན་ཏེ་ཕམ་ལུ་ཡང་ལཱ་འབད་མ་ཚུགས། ཕམ་ཡང་བློ་ཁེལ་ད་འོང་ནི་མས་ཟེར། ཁྲིད་སྐབས་ཏེ་ཕམ་དང་གཅིག་ཁར་སྡོད་ནི་ཡང་གཡང་ཟ་འོང་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁོང་ར་ལཱ་འབད་ད་ང་བཅས་ཀྱིས་ཕམ་གསོ་ནི་གི་ཚབ་མ་ཕམ་གྱིས་བུ་གཞི་གསོཝ་ད་ཏེ་ཨ་ཙི་ཙི་གཡང་ཟ་འོང་མས་ལགས། ག་ཅི་སྨོ་ཟེར་བ་ཅིན་ང་ར་གི་ཐད་ཁར་ཏེ་ལགས། ཏེ་ཨ་ནི་འབད་ནི་གིས་ད་ག་ཅི་འབད་རུང་ཡང་ད་ག་དེ་སྦེ་འབད་རུང་གུ་དེ་འབད་རུང་རང་ཕམ་ར་དྲག་པས་ཟེར་ཞུ་ནི་ལགས། ཨ་ནི་འབད་ནི་གིས་ད་ཕམ་གྱི་རྩ་བ་ར་སྡོད་དོ་ཟེར་ཞུ་ནི་ལགས། ད་རེས་ནངས་པ་ལཱ་ག་ནི་མེད་རུང་ཡང་ད་རྐངམ་ཡང་རྐངམ་དང་ལགཔ་ཡང་ད་ཨ་ཙི་དྲག་ཡང་དྲག་དོ་ལགས། ད་ལེགས་ཤོམ་ཡང་འགྱོ་དོ་ལགས། ག་ཅི་སྨོ་ཟེར་དང་པ་ཅིག་ལུ་དཀོན་མཆོག་གསུམ་གྱི་བཀའ་དྲིན་སྨོ་ལགས། དེ་ལས་གཉིས་པ་ཅིག་ལུ་ཕམ་འདི་ཚུ་གི་རྒྱབ་སྐྱོར་ལས་བརྟེན་ཏེ་ཅིག་གསུམ་པ་ལུ་ང་རའི་ཆ་རོགས་འདི་ཚུ་གིས་ཕར་ལས་སྐྱེལ་ཚུར་སྨན་ཁང་ནང་སྐྱེལ་ཕར་ཨ་ནི་འབད་ཨ་ནི་འབད་འབད་དེ་ད་ཏེ་ལམ་ཡང་ཨ་ཙི་རེ་འགྱོ་ཚུགས་དོ་ཟེར་ཞུ་ནི་ལགས། དེ་ལས་ཧེ་མ་འབད་བ་ཅིན་ད་ཆབ་གསང་ཡང་འབག་སྒལ་ཏོ་འབག་སྦེ་སྐྱེལ་དོ་ཟེར་ཞུ་ནི་ལགས། ད་ཏེ་ང་ར་རྐངམ་ཡང་དྲག་ཡི་ཟེར་ཞུ་ནི་ལགས། ད་ལཱ་ཡང་ཨ་ཙི་རེ་འབད་ནི་འགོ་བཙུགས་དོ་ཟེར་ཞུ་ནི་ལགས། ད་ ང་གི་རེ་བ་འདི་ཁྱོད་ལེགས་ཤོམ་སྦེ་དྲག་བཅུག་ཅིག་ཟེར། ལགས་སོ། ཕྱག་འདི་མར་བཀོ་བཞག་དགོ་ཟེར། ཏེ་ལཱ་ཧེ་མ་བཟུམ་སྦེ་ར་ལེགས་ཤོམ་སྦེ་འབད་དགོ་མས་ཟེར། ལགས་སོ་ལགས། བཀའ་དྲིན་ཆེ། ཏེ་ང་སེམས་དགའ་ཡི། ད་རིས་ང་བཅས་གཉིས་ཕྱད་ཚུགས་པས། ག་ཅི་ཅིག་མ་ཤེས་པར་ད་ལོ་ཧ་ལམ་ཅིག་ལང་དོ་མེན་ན་ང་བཅས་གཉིས། ཏེ་ད་ཨ་མ་ཆབ་ད་ཏེ་ཕ་ཡི་ང་ཁྱོད་གནམ་མེད་ས་མེད་ག་ཚོད་ཅིག་སྐབས་ཅིག་ཉམས་ཤོར་སོ་ནུག་ནཱ་ཨིན་ན་ཤི་ནུག་ཟེར་སླབ་སྦེ་སྦེ། ཏེ་རོགས་ཁྱོད་ཆ་རོགས་འདི་ཚུ་མ་པ་ལེགས་ཤོམ་འདུག་ཨིན་མས་ག། ཕོན་བཏངམ་མས། ཆད་པ་འོངམ་མས། བདག་འཛིན་འཐབ་མས། ཏེ་ང་སེམས་དགའ་ཡི། ཁྱོད་བདག་འཛིན་འཐབ་མི་འདུག། ཁྱོད་ར་ཕམ་གཉིས་འདུག་སྨོ་ད་ལྟོ། ཨིན་ལགས། ཏེ་ད་ལྟོ་སྒྲིང་སྒྲིང་མེད་རུང་ཁྱད་མེད་དེ་མེན་ན། ཏེ་ཨ་ནི་འདི་ཏེ་ཁྱོད་ར་སྒྲིང་སྒྲིང་འགྱོ་ཞིནམ་ཏེ་དེ་ལས་ཏེ་ཞབས་ཏོག་ཞུ་ཚུགས་པ་ཏེ་རང་ཕམ་ལུ་མེན་ཡ། རང་མནོ་ཐངས་ར་ལེགས་ཤོམ་འདུག་པ། ཏེ་ཁྱོད་ར་སེམས་ལེགས་ཤོམ་ཨིན་ནི་གི་ཙན་ཅོ། So ང་གིས་ཏེ, I wish you all the best མས་ཙན་ཅོ། Yes, thank you. So I hope that you recover very, very well, which I know you will. བཏུབ་ག། Any messages for our audience, ཙན་ཅོ? Do you want to share anything? ལགས་ལགས། ད་ག་ར་ལུ་ད་ལྟོ་ནཱ་གི་ཅེ་ནལ་གཟིགས་མི་འདི་ཚུ་ག་ར་ལུ་ང་བཟུམ་སྦེ་ཆང་ལུ་ཤུགས་མ་ཐལ་ཟེར་ཞུ་ནི་ལགས། ད་ཤུགས་ཐལ་བ་ཅིན་ང་བཅས་བཟུམ་སྦེ་ནཝ་ཚཝ་ཐོབ་འབདཝ་ད་ལུ་ད་རང་ཕམ་སྒྲིང་སྒྲིང་ཡོད་པ་ཅིན་བཏུབ་པས་ལགས། ང་བཅས་བཟུམ་ཕམ་ཉམ་ཆུང་འདི་ཚུ་གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཆང་དང་སྣུམ་རྫས་འདི་ག་དེ་དྲག་དྲག་མར་ཕབ་གནང་ཟེར་ཞུ་ནི་ལགས། ང་ར་མ་པ་ཏེ་རོགས་སླབ་སྟེ་ངོ་ཡང་ཚ་འོང་མས་ལགས། ག་ཅི་སྨོ་ཟེར་ང་ར་ཡང་ཤུགས་ཐལ་ཐལ་འབད་ནི་འདི་གིས་ལགས། དེ་ལས་ང་ར་ཡང་ད་རེས་ག་དེ་དྲག་དྲག་མར་ད་མར་ད་མར་ད་ཕབ་དོ་ཟེར་ཞུ་ནི་ལགས། ཚར་གཅིག་ཕབ་པ་ཡང་ང་ར་ཡང་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ག་ཅི་སྨོ་ཟེར་བ་ཅིན་ཧེ་མ་ཤུགས་སྦེ་ཤུགས་འགྱོ་ནི་འདི་གིས་ལགས། ཚར་གཅིག་ཅིག་འབདཝ་ད་ལུ་ག་དེ་སྦེ་འགྱོ་ན་མ་ཤེས། ག་དེ་སྦེ་འགྱོ་ན་མ་ཤེས། ཚར་གཅིག་བུ་ཏུ་རེ་འགྱོ་ནི་ཨིན་ན། ཚར་གཅིག་དྲན་མེད་བརྡབ་འགྱོ་ནི་ཨིན་ན། ག་ཅི་འབད་ན་མ་ཤེས། ལགཔ་དང་རྐངམ་རྩ་བཀུམ་སྟེ་འགྱོཝ་མས་ཟེར་ཞུ་ནི་ལགས། ད་ཆང་འདི་འཐུང་ནི་གི་ཐད་ཁར་འདི་ད་བཞེས་ནི་གི་ཐད་ཁར་ལྷོདཔ་ད་ལུ་ཨ་ཙི་རེ་ཨ་ཙི་རེ་བཞེས་གནང་ཟེར་ཞུ་ནི་ལགས། དེ་འབདཝ་ད་ལུ་མངམ་སྦེ་བཞེས་ཏེ་མ་ད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་རེས་ནངས་པ་འདི་མངམ་ར་ང་བཅས་འབྲུག་རྒྱལ་ཁབ་ནང་ལུ་མི་མངམ་ར་ག་ཅི་ལས་ཤི་རྐྱེན་བྱུངམ་སྨོ་ཟེར་བ་ཅིན་ཆང་ལས་བརྟེན་ཏེ་ཤི་རྐྱེན་བྱུངམ་མས་ཟེར་ཞུ་ནི་ལགས། དེ་སླབ་ད་འདི་ང་ཡང་ངོ་ཚ་འོང་མས་ལགས། ག་ཅི་སྨོ་ཟེར་བ་ཅིན་ང་ར་ཡང་ཆང་འཐུང་མི་ཅིག་འབད་ནི་འདི་གིས་ལགས། དེ་འབདཝ་ད་ལུ་ང་ར་ཡང་ག་དེ་དྲག་དྲག་མར་ད་མར་ད་མར་ད་ཕབ་དོ་ཟེར་ཞུ་ནི་ཟེར་ཞུ་ནི་ལགས། ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། Thank you so much, Tsencho, for sharing this, you know. I know ཁྱོད་ངོ་ཚ་དགོཔ་གི་བློ་མེད་ཨ་ནི་འདི་བཏུབ་ག། ནཱ་འོང་ད་རིས་བཤད་སྦེ་འབདཝ་ད་ལུ, it's very courageous of you. བཏུབ་ག། ཨ་ནི་འདི་ཁྱོད, you should not feel shy. But I really, ང་གི་རེ་བ་འདི་ད་བཤད་སྦེ་ཟེར་ཞུ་ཅི་ག་ཨིན་མས་ག། I want you to get better. And I know you ཁྱོད་ར་གིས་ཤེས་ད, it's a long road ahead of you. But support system ང་བཅས་ཆ་རོགས་འདི་ཚུ་ག་ར་ཡོད། ཁྱོད་ཅིག་ཁར་བཏུབ་ག། ཁྱོད་ར་སེམས་ཕམ་ནི་མི་འོང་། བཏུབ་ག། ཏེ་ཁྱོད་ར་སླབ་ད་ག་དེ་འབད་རུང་ཨ་རྟག་ར་ཨ་ཙི་ཉུང་ཉུང་ཀུ་ཉུང་ཀུ་ཅིག་ཅིག་ར་འཐུང་དོ་ཟེར་མེན་མེན་ན་ཏེ། ཏེ one day ཁྱོད་འཐུང་མ་དགོཔ་སྦེ་ར་འབད་དགོ་བཏུབ་ག་ལགས། Yes, Tsencho. Yes, okay. Thank you so much, Tsencho, for sharing, being so candid, honestly. མེན་ན་ང་བཅས་ལུ་ཏེ་ག་ནི་ཡང་ཟ་བ་ཟ་མེད་པར་བཤད་སྦེ་སྦེ་སྦེ་ཁྱོད་ངོ་ཚ་དགོཔ་གི་ལཱ་ཅིག་མིན་འདུག། ཨ་ནི་ནང་ལུ་ཏེ་ང་བཅས་ཁ་ཐུག་ལས་ཁྱོད་ཀྱི་དོན་ལུ་ཨེ་པི་རི་ཤི་ཨེ་ཤཱན་ཨ་ནི་Queer Voices of Bhutan ནང་ལས་ཏེ་ཆུང་ཆུང་ཀུ་ཅིག་ཡོད་པས་ལགས། Yes, yeah. བཀའ་དྲིན་ཆེ་ལགས། Thank you, Tsencho. I thank you for watching this episode with Tsencho. She was very candid with us in this conversation, and I really, really appreciate that. I wish you all the best. This Queer Talks episode is brought to you by Canada Embassy in Bhutan. Thank you.